སོ། ད་ཨ་ནི་སྦེ་འབདཝ་ད་ལུ་ད་ལྕགས་ཟམ་པ་གི་ཁུངས་འདི་ཨ་ནི་སྦེ་མས། ད་ཁོ་ར་ལྕགས་ཟམ་པ་གི་ཏེ་བརྒྱུད་པ་ལས་མར་འོངམ་ཅིག་ཨིན་ཟེརཝ་ད་ལུ་ད་ལྕགས་ཟམ་འདི་གུ་གནམ་མེད་ས་མེད་རྒྱས་དོ་མནོ་སྟེ་འོང་། ད་ཏེ་ང་བཅས་ར་ཏེ་ང་ར་གིས་ཤེས་མི་གི་ལོ་རྒྱུས་ཨ་ཙི་ཙི་ཏེ་མདོར་བསྡུས་ཅིག་ཏེ་ནཱ་ལུ་དེ་སྦེ་ཞུ་དཔ་ཨིན། ཏེ་གྲུབ་ཐོབ་རིན་པོ་ཆེ་ལྕགས་ཟམ་ཟེར་མི་འདི་ལུ་ཏེ་ད་ལོག་པར་བལྟ་ད་པ་ཅིན་ཏེ་ང་བཅས་ར་ལུ་ཏེ་སྡིག་པ་བསགས་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་གིས་ཏེ་ད་དཀརཔོ་དང་དམརཔོ་སོ་སོ་སྦེ་ཕྱེ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེཝ་ཡར་སོ་ཡི། ད་དེ་ལས་བླ་མ་ཁག་ལྔའི་གི་ནང་ལས་ལྔ་པ་འདི་ཤངས་འབའ་ར་བ་ཟེར། ཏེ་ང་བཅས་ར་ཆོས་ལུགས་འབྲུག་པ་བཀའ་བརྒྱུད་ཨིན་ལགས། སྟོད་འབྲུག་ཨིན། རྒྱལ་བ་རྒོད་ཚང་པ་གི་ལས་མར་འོང་མི་གི། ད་ཨ་ནི་འབདཝ་ད་ལུ་ཏེ་ད་ཤངས་འབའ་ར་བ་རྒྱལ་མཚན་དཔལ་བཟང་མ། ཏེ་ད་ང་བཅས་ར་རྒྱལ་དབང་རྒོད་ཚང་པའི་གི་སློབ་མའི་གི་གཙོ་བོ་རྟོགས་པ་རང་དང་མཉམ་པ་རྒྱལ་བ་ཡང་དགོན་པ་ཟེར་ཡོད་སྨོ་ཤིག་ལགས། ཨ་ནི་ཡང་དགོན་པའི་གི་སྤྲུལ་སྐུ་ཨིན་མས་ཁོ། ཏེ་གནམ་མེད་ས་མེད་མཁས་གྲུབ་གཉིས་ལྡན་ཨིན། ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་བླ་མའི་གི་གྲལ་ལས་ང་བལྟ་བ་ཅིན་བཀའ་འབུམ་མང་ཤོས་ར་ཁོང་འོང་ནུག་མས། མཁས་གྲུབ་རྒྱལ་མཚན་དཔལ་བཟང་གི་བཀའ་འབུམ་འདི་ལགས། གནམ་མེད་ས་མེད་མཁས་པ་ཨིན་མས། སྤྲུལ་སྐུ་རྒྱལ་མཚན་དཔལ་བཟང་ཟེར་མི་འདི་བྱོན་ཏེ་གིས་སྦེ་ཏེ་ཕར་བོད་ལུ་ཤངས་འབའ་ར་བྲག་ཟེར་མི་ནང་ལུ་ཏེ་གདན་ས་བཏབ། གདན་ས་དོན་གྲུབ་སྡིངས་ཟེར་མི་འདི་བཏབ་སྟེ་འོངམ་ད་ལུ་ད་ཨ་ནཱ་ལས་མར་ཏེ་ང་བཅས་ར་ཤངས་འབའ་ར་བ་ཟེར་སླབ་མ་གཏོགས་ཅིག་པོ་ཆོས་ལུགས་འདི་ཏེ་འབྲུག་པ་བཀའ་བརྒྱུད་སྟོད་འབྲུག་ཨིན་ཟེར་ཞུ་ནི། ད་ཨ་ནི་སྦེ་ལོག་ཤུལ་ཤུལ་རྒྱལ་མཚན་མཁས་གྲུབ་ཏེ་ད་ང་བཅས་ར་རྒྱལ་མཚན་དཔལ་བཟང་ཏེ་ཕར་ལས་མར་སྤ་རོ་གི་ཁ་ཐུག་བྱོན། ཏེ་འབྲོང་གི་དགོན་པ་ལུ་གདན་ས་བཏབ། ད་རེས་ནངས་པ་ཁོ་གི་སྲུང་མ་ངོ་མ་འདི་བཀྲ་ཤིས་ཚེ་རིང་མ་ཨིན་སྨོ་ཤིག། ཏེ་འབྲོང་གི་དགོན་པ་ཟེར་མི་འདི་ད་ལྟོ་ཕར་ཏེ་ང་བཅས་ཀྱི་རྡོར་སློབ་རིན་པོ་ཆེ་སྐུ་བགྲེས་ངག་དབང་བསྟན་འཛིན་བཞུགས་ཡོད་ས་འདི་སྤ་རོ་ཨོ་ལ་ཐང་ཁ་གི་ཡར་ལྟག་ལུ་ཨིན་མས་སྨོ་ཤིག། ད་ཨ་ནཱ་ལུ་བྱོན་འབྲོང་གི་གདན་ས་བཏབ། ཆོས་ཀྱི་འཕྲིན་ལས་བསྐྱངས་ཏེ་གིས་སྦེ་ཏེ་མ་དགོན་གཙོ་བོ་ཨ་ནཱ་ལུ་ཡོད། ཏེ་གཙོ་བོ་འདི་དགོན་གཙོ་བོ་འདི་ཕར་ཨིན་མས། ཏེ་དེ་ལས་སྦེ་ནཱ་ཐེད་ཕྱོགས་སུ་འབད་བ་ཅིན་ཏེ་དགོན་ཚེ་ཕུག། དགོན་ཚེ་ཕུག་ལས་ལོག་ཤུལ་ཤུལ་ཏེ་ད་ཤངས་འབའ་ར་བ་གི་བླམ་ཅིག་ཕར་བཞུགས། དེ་ལས་ཁོ་གིས་འབདཝ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཡར་བྱོནམ་ད་ཏེ་ཁོ་གིས་གནམ་ལྕགས་ཅིག་ཕབ། ཤིང་ཅིག་གུ་ལས་མར་རྐྱབ། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཞལ་གྱིས་ཞུ། ཤངས་ཆུང་ཁོ་ཡང་བཏུབ་པས་ཟེར་གསུངས་མི་ལོ་རྒྱུས་ཡོདཔ་ཏེ་ཨིན་མས། ཁོ་ཡང་ད་ཨ་ནེམ་བདག་སྡུག་འབད་སོངམ་ཅིག་ཏེ་རྒྱལ་མཚན་དཔལ་བཟང་ཁོ་ར་མེན་མས། ཏེ་རྒྱལ་མཚན་དཔལ་བཟང་འདི་རོགས་ཡང་དུས་རབས་ཏེ་13པའི་གི་སྐབས་ལས་ཀྱི་མས་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོག་ཤུལ་ཤུལ་ཁོ་གི་བརྒྱུད་འཛིན་འདི་ཚུ་ཨིན་མས་ལགས། ཏེ་འབའ་ར་བྲག་ལུ་གདན་ས་བཏབ། ཏེ་ད་ཡར་ལས་མར་སྦེ་ང་བཅས་ཀྱི་སྤ་རོ་ཁ་ཐུག་བྱོན། ཏེ་ཕར་སྤ་རོ་འབྲོང་གི་དགོན་པ་གདན་ས་གཙོ་བོ་སྦེ་ཏེ་ནཱ་ཐེད་ཀྱི་ཁ་ཐུག་འབད་བ་ཅིན་ཏེ་དགོན་ཚེ་ཕུག། དེ་ལས་སྣང་སྲིད་དགོན་པ། དེ་ལས་སྒོ་འབུར་དགོན་པ་ལོ། ཏེ་ཕར་སྤ་རོ་རྡོ་མཆོད་རྟེན་ཁོ་གི་གདན་ས་ཨིན་མས། དེ་ལས་ཆོས་འཕེལ་རྫས་ཆུ་དགོན་པ་ལོ། དེ་ལས་ཧཱ་གི་ཕྱོགས་ལུ་འབད་བ་ཅིན་ཧཱ་བྱ་དུར་དགོན་པ་ཟེར་མི་འདི་ཚུ་ཏེ་ད་དགོན་ལག་ལེ་ཤ་བཏབ་སྟེ་གིས་སྦེ་ཏེ་ང་བཅས་ར་སྟོད་འབྲུག་གནམ་གྱི་སྐར་མ་ཟེར་གྲགས་པའི་གི་ཏེ་ད་ཤངས་འབའ་ར་གི་ཆོས་ལུགས་འདི་དེ་སྦེ་བྱུང་བྱུངམ་ཨིན་པས། ད་ཨ་ནི་སྦེ་སྦེ་ཏེ་ལོག་ཤུལ་ཤུལ་ཁོ་གི་བརྒྱུད་འཛིན་ཏེ་ལོག་ཤུལ་ཤུལ་ལས་ཏེ་སྤྲུལ་སྐུ་ནམ་མཁའ་རྒྱལ་མཚན་ཟེར་མི་འདི་གིས་ཏེ་ད་གདན་རབས་རིམ་པ་ཡར་ལས་མར་བྱོན་མི་གི་སྐབས་ལུ་ད་ཨ་ནི་ཤངས་འབའ་ར་བ་གི་ཏེ་ད་ཅི་ལྕགས་ཟམ་པ་བཟུམ་སྦེ་ར་ཨིན། འབའ་ར་བ་རྒྱལ་མཚན་དཔལ་བཟང་ཁོ་ར་འདི་ག་ལས་འོངམ་ཏེ། འབའ་ར་བ་རྒྱལ་མཚན་དཔལ་བཟང་ཁོ་ར་ཏེ་ག་དཔལ་འབྲུག་པ་རིན་པོ་ཆེ་ཞལ་བཞུགས་པའི་སྒོ་ཏེ་ད་ཡོདཔ་འདྲཝ་ཅིག་འབད་བ་ཅིན་དཔལ་འབྲུག་པ་རིན་པོ་ཆེ་གིས་འབའ་ར་བ་རྒྱལ་མཚན་དཔལ་བཟང་གི་ཞབས་སར་བཅར་ཏེ་ཆོས་ཞུ་ཞུཝ་ལགས། གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་ཨིན་པས་ལགས། དེ་ལས་བླ་མ་ཁག་ལྔའི་ཕྱག་གཏོགས་ཏེ་གིས་སྦེ་ཏེ་ད་ལོག་ཤུལ་ཤུལ་ལས་གདན་ས་མང་ཆེ་བ་ཅིག་ང་བཅས་ར་ཏེ་ཆོས་རྗེ་དཔལ་ལྡན་འབྲུག་པའི་གི་ཏེ་ཕྱག་ལུ་འགྱོ། ཏེ་ད་རེས་ནངས་པ་ཏེ་ཆ་མཉམ་ར་ང་བཅས་ར་ཏེ་ད་ཕར་འབྲོང་གི་དགོན་པ་འདི་ཚུ་ཡང་ཏེ་སྟག་ཚང་བླམ་འདི་ཚུ་གི་རྒྱུན་གྱི་བཞུགས་ས་སྦེ་ཡོདཔ་ཏེ་སྨོ་ཤིག། ཡ་སྟག་ཚང་བླམ་སྐྱེཝ་ད་ལུ་ཏེ་བྱག་ཡ་སྟག་ཚང་ཡོད་ས་གང་བཞུགས། རྒྱུན་མ་ཏེ་འབྲོང་གི་དགོན་པ་བཞུགསཔ་ཨིན་པས། ཧེ་མ་འབད་བ་ཅིན་ད་ཨ་ནི་སྦེ་ཨིན་ལགས། ད་ཨ་ནི་སྦེ་ཏེ་ད་རུང་བླ་མ་ཁག་ལྔའི་གི་གྲལ་ཁ་ལུ་དེ་ལས་ད་ཨ་ནི་ཤངས་འབའ་ར་བ་འདི་ཏེ་ཨ་ནི་ཁོ་གི་བརྒྱུད་འཛིན་གྱི་འདི་ཚུ་གིས་དེ་ལས་ཏེ་བླ་མ་ཁག་ལྔའི་གྲལ་ཁར་གཏོགསཔ་ད་ལུ་ཁོང་ཡང་ཨ་ནི་སྦེ་ལགས། ཏེ་ཁོང་ཡང་ཏེ་ང་བཅས་ར་ཆོས་ལུགས་ཀྱི་ཐད་ལས་ཏེ་ག་ར་འབྲུག་པ་བཀའ་བརྒྱུད་མས། ཅོག་ར་འཐདཔ་མ་དགའཝ་ག་ནི་འབད་དགོཔ་མེད། ད་ཨ་ནི་འབདཝ་ད་ལུ་ཏེ་ད་དེའི་སྐབས་ལུ་རོགས་ཡང་བླ་མ་ལྷ་པ་དང་གནས་རྙིང་པ་འདི་ཚུ་གནམ་མེད་ས་མེད་དབང་ཆེ་དྲགས་སྦེ་ཁོང་གི་འོག་ལུ་ཚ་སུ་ཅིག་སྦེ་སྡོད་སྡོདཔ་མས་པ་ཏེ། ད་ཨ་ནི་སྦེ་འབདཝ་ལས་བརྟེན་ཏེ་ཁོང་གི་བཀའ་དང་འཁྲིལ་ཏེ་གིས་སྦེ་ཏེ་ང་འབད་བ་ཅིན་ཏེ་ད་ཆོས་རྗེ་དཔལ་ལྡན་འབྲུག་པའི་གི་ངོ་ལོག་སྦེ་ཏེ་ང་བཅས་ར་བླ་མ་ཁག་ལྔའི་གི་གྲལ་ཁར་གཏོགས་གཏོགསཔ་མ་གཏོགས་ཅིག་པོ་ཁོང་ཡང་ཨ་ནི་ལྕགས་ཟམ་པའི་གི་དེ་བཟུམ་སྦེ་ར་ཏེ་ད་ཧིང་གི་ནང་གོང་མ་མཇལ་ཏེ་མ་པ་ལས་མི་འོང་ཟེར་ཞུ་ནི། ལྷག་པར་དུ་ཆོས་ལུགས་གཅིག་ཨིན་མས། ང་བཅས་ར་ག་ར་ཉམས་ལེན་ལྟ་བ་ཕྱག་རྒྱ་ཆེན་པོ། སྒོམ་པ་ནཱ་རོ་ཆོས་དྲུག། སྤྱོད་པ་རོ་སྙོམས་སྐོར་དྲུག། འབྲས་བུ་རྟེན་འབྲེལ་རབ་བདུན། ཀུན་ལ་གཅེས་པ་རང་སེམས་བླ་མེད་ལ། སྒྲུབ་པ་ཉམས་ལེན་འབད་མི་ཅོག་ར་འཐདཔ་ལགས། ཨ་ནི་སྦེ་ཨིན། ད་ཨ་ནི་སྦེ་སྦེ་ད་ཨ་ནི་སྦེ་བྱུང་བྱུངམ་འོང་ཟེར་མནོཝ་མས། ད་དེ་ལས་ང་བཅས་ར་བླ་མ་ཁག་ལྔའི་གི་གྲལ་ཁ་ལུ་ལ་ལུ་ཅིག་གིས་དཀའ་ཐུབ་པ་གཉིས་ཟེར་དེ་སྦེ་བརྩི་ནི་འདུག་ཟེར་མས་པ། ད་ང་བཅས་ཀྱི་རྗེ་ཞིང་གཤེགས་ཀྱིས་འབད་བ་ཅིན་དཀའ་ཐུབ་པ་གཉིས་ཟེརཝ་ད་དཀའ་ཐུབ་པ་ཟེར་མི་འདི་ང་བཅས་ར་ཏེ་རྙིང་མ་གི་ཆོས་ལུགས་ཨིན་མས་སྨོ། ད་ཨ་ནི་སྦེ་འབདཝ་ད་ལུ་མོན་དཀའ་ཐུབ་ད་ཧེ་མ་རོགས་ཏེ་དཀའ་ཐུབ་ཀྱི་བསྟན་པ་གནམ་མེད་ས་མེད་དར་ཞིང་རྒྱས་ནུག། ཕར་སྟག་ཚང་ཁ་ལུ་ཏེ་དཀའ་ཐུབ་ཀྱི་སྒྲུབ་སྡེ་འདི་ཚུ་གནམ་མེད་ས་མེད་དར་ཞིང་རྒྱས། དཀའ་ཐུབ་སྤྲུལ་སྐུ་ག་ཅི་ལོ་ག་ཨིན་ན་ཅིག་གི་སྐབས་ལུ་ཨིན་པ། ད་ཁོ་གི་མཚན་འདི་ད་ཐོན་མི་ཚུགས་པས། ད་གང་ལྟར་ཡང་ཏེ་ད་དཀའ་ཐུབ་པ་ལུ་མོན་དཀའ་ཐུབ་པ་ཟེར་བྱུང་ནུག་པ། ཏེ་ཨ་ནི་ ནཱ་ལུ་གནམ་མེད་ས་མེད་དར་ཞིང་རྒྱས་ཏེ། ད་ཨ་ནི་སྐབས་ལུ་ཀཿཐོག་སྤྲུལ་སྐུ་རྣམ་གྲོལ་བཟང་པོ་དང་བསྟན་འཛིན་གྲགས་པ་རྒྱལ་མཚན་ཟེར་ཁོང་གཉིས་ཏེ་ཡོདཔ་མས། ད་ཨ་ནི་ཁོང་གཉིས་ཀྱི་སྐབས་ལས་ཏེ་མོན་ཀཿཐོག་པ་ཟེར་གནམ་མེད་ས་མེད་ཀྱི་དར་ཞིང་རྒྱས་ཏེ་འོང་སྟེ་གི་སྦེ་དེ་ལས་ཕར་སྤ་རོ་ལུ་འབད་བ་ཅིན་དོལ་པོའི་ཕུ་མཁའ་འགྲོ་སྤྱི་འདུས་དགོན་པ་ཟེར་མི་འདི། དེ་ལས་ཡར་དོལ་ཤ་ལ་བྲང་འགོ་ཨ་ནི་འདི་ཚུ་གདན་ས་རུ་མོན་ཀཿཐོག་པའི་གི་གདན་ས་བཏབ། འགྲོ་དོན་བསྐྱངས་ས་མས། ཨིན་མས། དེ་ལས་དེའི་གི་སློབ་མ་ད་ཨ་ནི་ཁོང་སྤྲུལ་སྐུ་རྣམ་གཉིས་ཀྱི་སློབ་མ་ཏེ་དབང་ཆེན་དང་པདྨ་དར་ཟེར་གཉིས་ཡོད་ཟེར་མས། ཨ་ནི་ཁོང་གཉིས་ཀྱིས་སྦེ་དེ་ལས་ཕར་སྤ་རོ་བཙན་ཐོག་བྱི་དགོན་གོང་མ་ཟེར་ཏེ་ད་གདན་ས་བཏབ། དེ་བཟུམ་སྦེ་ཆོས་སྡིངས་ཟེར་ཏེ་ཨ་ནི་འདི་ཚུ་གདན་ས་བཏབ་བཏབ་མས། ཏེ་དེ་ལས་ཀཿཐོག་པའི་གི་བསྟན་པ་བཙུགས་ཏེ་གི་སྦེ་ཏེ་ད་ལྟོ་ཡང་ཏེ་ལ་ལུ་ཅིག་ཉམས་ཉམས་འོང་ནི་མས། ཏེ་ད་གཙུག་ལག་ཁང་གི་ཏེ་ཁང་ཤུལ་ག་ཅི་ལོ་གཙུག་ལག་ཁང་འདི་ཚུ་ད་ལྟོ་ཡོད་ཟེར་མས། ཨིན་མས། ད་ཁོང་རའི་གི་ཆོས་ལུགས་འདི་ཏེ་ད་མེདཔ་འོང་ནི་མས། ཏེ་དེ་གིས་སྦེ་སྦྱིན་བདག་ཅིག་དེ་གིས་སྦེ་ཏེ་ང་བཅས་ར་ད་ཚུ་ཨ་ནི་ཚུ་གི་ཁྱིམ་ནང་ལུ་ཨ་ནི་ཧེ་མ་མོན་ཀཿཐོག་པའི་གི་ཏེ་ད་སྦྱིན་བདག་འདི་ཚུ་གི་ཁྱིམ་ནང་ལུ་ད་རུང་ཀཿཐོག་གི་ཆོས་སྐྱོང་ཆོས་སྲུང་ཆོས་སྐྱོང་མགོན་པོ་སྡེ་བདུན་ཟེར་མི་འདི་ཏེ་ད་ལྟོ་ཡང་བཏང་དགོ་ཟེར་མས། ཨིན་མས། དེ་ལས་ལོག་ཤུལ་ཤུལ་ཀཿཐོག་སྤྲུལ་སྐུ་བསྟན་འཛིན་གྲགས་པ་ཟེར་མི་འདི་གིས་ཏེ་ཕར་ཤར་ལུས་མཚོ་སྒང་ཟེར་མི་ནང་ལུ་བྱོན། ད་ཨ་ནཱ་ལུ་ཤར་ལུས་མཚོ་སྒང་ལུ་སྤྱི་རྫོང་ཟེར་མི་འདི་གདན་ས་བཏབ། ཁོ་ཐང་ལུ་ཡང་ཤར་ཁོ་ཐང་ཁ་ལུ་བ་ལི་དགོན་པ། དེ་ལས་ཐེག་ཆེན་སྒང་ཨ་ནི་འདི་ཚུ་གདན་ས་བཏབ་སྟེ་གི་སྦེ་ཕར་ལུ་ཡང་ཏེ་ཤར་གྱི་ཁ་ཐུག་ལས་ཀཿཐོག་པའི་གི་བསྟན་པ་དར་ཞིང་རྒྱས། དེ་ལས་མར་ཤར་བྱེ་ནག་ཕྱོགས་ལུ་ཏེ་ད་ཡར་ཀཿཐོག་པའི་གི་སྦྱིན་བདག་སྦེ་ཏེ་བཅད་དེ་གི་སྦེ་དེ་ལས་ཏེ་ད་རེས་ནངས་པ་ཤར་བྱེ་ནག་ལུ་ད་ཨ་ནི་འདི་ཚུ་ཀཿཐོག་པའི་སྦྱིན་བདག་འདི་ཚུ་གི་ཁྱིམ་ནང་ལུ་མགོན་པོ་སྡེ་བདུན་འདི་ཚུ་ཏེ་ད་དེ་སྦེ་བཏང་མི་གི་སྲོལ་འདུག་ཟེར་མས་པ་ལགས། ད་ཨ་ནི་བཟུམ་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ཀཿཐོག་པའི་གི་སྤྲུལ་སྐུ་རྣམ་པ་གཉིས་ཟེར་ད་ཅི་ལས་ཞུ་མི་འདི་ཨ་ནི་མས། སྤྲུལ་སྐུ་རྣམ་གྲོལ་བཟང་པོ་དང་ཏེ་སྤྲུལ་སྐུ་བསྟན་འཛིན་གྲགས་པ་རྒྱལ་མཚན། ད་ཨ་ནི་ཁོང་གཉིས་ཀྱིས་ཏེ་ད་ཀཿཐོག་པ་གཉིས་ཟེར་ཏེ་བཙུགས་མ་གཏོགས་ཅིག་པོ་ཏེ་དོན་དུ་ང་བཅས་ར་རོགས་ཁོང་གིས་གནམ་མེད་ས་མེད་ངོ་ལོག་སྦོམ་སྦེ་རྐྱབ་རྐྱབ་ག་ནི་ཡང་མིན་ནུག་ཟེར་མས་པ། ཨིན་མས། ཨ་ནི་འབདཝ་ད་ལུ་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ནཱ་བཙུགས་པའི་སྐབས་སུ་ལུ་ཀཿཐོག་པའི་གི་བརྒྱུད་འཛིན་གྱི་བླམ་འདི་ཚུ་གིས་ཏེ་ད་གནམ་མེད་ས་མེད་སྦོམ་སྦེ་ག་ནི་ཏེ་འབད་མ་འབད། ཨིན་རུང་ཏེ་ད་ཨ་ནི་ཨ་ཙི་ཙི་ང་བཅས་ར་ཞོར་ཁ་སྦེ་ཞོར་བརྡ་ཕོག་སྟེ་གི་སྦེ་ཏེ་ཁོང་ཡང་ཨ་ཙི་ཙི་ཏེ་ག་བླ་མ་ཁག་ལྔ་ནང་ལས་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་དབང་ཆེ་ནི་འདི་གིས་ཏེ་ཁོང་གི་འོག་ཚ་སུ་ཅིག་ཁོང་གི་བཀའ་ལུ་གནས་དགོཔ་ཚ་སུ་ཅིག་ཡོད་དོ་འོང་ནི་མས་པ་ཏེ། ད་རེས་ཨ་ནི་སྦེ་བལྟཝ་ད་ལུ་སྨོ། ད་ཨ་ནི་སྦེ་འབད་ནི་འདི་གིས་མ་རངས་པ་ཏེ་བླ་མ་ཁག་ལྔའི་ཕྱོགས་སུ་གཏོགས་པའི་གི་ལོ་རྒྱུས་ཏེ་ཨ་ཙི་རེ་མ་གཏོགས་ཅིག་ཁ་གསལ་ཏོག་ཏོ་སྦེ་ཏེ་མ་པ་ལས་ཏེ་ག་ཏེ་ཡིག་ཆ་མིན་ནུག་ཟེར་མས། ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཀྱིས་དེ་སྦེ་ཏེ་གསུངས་ནུག། ད་ཨ་ནི་འབདཝ་ད་ལུ་ཏེ་ད་ག་དེམ་ཅིག་སྦེ་ཁོང་བླ་མ་ཁག་ལྔའི་གི་ཁོངས་སུ་གཏོགས་གཏོགསཔ་འབད་བ་ཅིན་ཏེ་ད་ཧེ་མ་བླ་མ་ཁག་ལྔའི་གི་ནང་ལས་ཏེ་གཙོ་བོ་ཏེ་ད་གནས་རྙིང་ལྷ་གནས་གཉིས་འདི་མས། དེ་ཚུ་གི་གདན་ས་རྩ་མེད་བཏང་མི་གནས་སྐབས་ནང་ལུ་ཏེ་ཀཿཐོག་པའི་གི་གདན་ས་འདི་ཚུ་ཡང་ཏེ་ད་གཏོགས་གཏོགས་འོང་ཟེར། ད་ང་བཅས་ར་ལྕགས་ཟམ་པའི་གི་གདན་ས་ཡང་གཞན་ཁ་ག་ཏེ་མ་གཏོགས་ལགས། མར་གཏམ་ཆོས་ཀྱི་འདི་རྐྱངམ་ཅིག་གཞན་ཡར་ཕུག་ཏུ་དགོན་པ་ལོ་ཟླུམ་བརྩེགས་ལྷ་ཁང་ལོ་སུ་ལུ་དགོན་པ་ལོ་ཕར་ཤར་སྤྱི་ཐོག་ཁ་ལོ་ཟེར་མི་ཚུ་གནོད་པ་གང་ཡང་མེད། གཏམ་ཆོས་ཁ་གི་འདི་གཏམ་ཆོས་ལྷ་ཁང་འདི་ཚར་གཅིག་མེ་བཏང་མི་འདི་རྫོང་དཔོན་ཨའུ་ཚེ་རིང་གིས་ལེགས་ཤོམ་སྦེ་མ་ཉན་མ་ནཱ་ལས་ཕར་བཏངམ་ད་ལུ་ཏེ་ཨ་ནི་བླམ་གནས་རྙིང་པའི་གི་གདན་ས་ཟེར་མི་འདི་ག་ཏེ་ཨིན་ན་ཟེར་ལེགས་ཤོམ་སྦེ་མ་དྲི་བར་ཁོ་གིས་འཛོལ་ཏེ་བཏང་བཏང་མི་ལོ་རྒྱུས་ཅིག་སྦེ་གོ་ཡི། ད་ངོ་མ་ག་དེ་སྦེ་ཨིན་ན་མེན་ན་མ་ཤེས། ད་ཨ་ནི་བཟུམ་སྦེ་རོགས་ཀཿཐོག་པའི་གི་གདན་ས་འདི་ཚུ་ལུ་དཀའ་ངལ་ག་ནི་ཡང་མ་ཐོན་མས་ཟེར་མས་པ་ཏེ། ཁོང་གི་གདན་ས་འདི་ཚུ་མ་ཉམས་པར་ལྷ་ཁང་འདི་ཚུ་མ་ཉམས་པར་འདུག། དེ་འབད་ནི་འདི་གིས་བླམ་ཁག་ལྔའི་གི་གྲལ་ཁ་ལུ་ཐད་རི་བ་རི་ཡོད་ག་མེད་ག་ཅིག་ཏེ་གསལ་ཁ་ཅིག་ག་ནི་ཡང་མིན་ནུག་ཟེར་གྱི་ལོ་རྒྱུས་མས། ད་ཨ་ནི་འབདཝ་ད་ད་ངོ་མ་འདི་ར་ཏེ་ད་ང་བཅས་ར་དེ་ནང་ལུ་བླམ་ཁག་ལྔའི་གི་ནང་ལས་ཐད་རི་བ་རི་སྦེ་ཏེ་དཔལ་ལྡན་འབྲུག་པ་ལུ་བྱང་ཤ་རྐྱབ་མི་དཔལ་འབྲུག་པ་རིན་པོ་ཆེ་ལུ་བྱང་ཤ་རྐྱབ་མི་འདི་དེ་ལས་ཏེ་ཨ་ནི་ལྷ་པ་གནས་རྙིང་པ་དགེ་ལྡན་ཤིང་རྟ་པ་ཁོང་གསུམ་གཙོ་བོ་ཨིན། དེ་གི་ཞོར་ཁ་སྦེ་ཁོང་གི་བཀའ་ཡི་གི་རང་དབང་མེད་པར་ཏེ་ཁོང་གི་དབང་ལུ་བསྡུ་སྟེ་གི་སྦེ་ཏེ་ལྕགས་ཟམ་པ་དང་ཤངས་འབའ་ར་བ་གཉིས་ཏེ་དེ་སྦེ་འགྱོ་འགྱོཝ་ཨིན་པས། ཏེ་ཀཿཐོག་པ་དེ་ཏེ་ཨ་ཙི་རེ་ཨ་ཙི་རེ་ཏེ་ད་དེ་གྲལ་ཁར་ཚུད་ཚུདཔ་ཨིན་རུང་བླ་མ་ཁག་ལྔ་སྦེ་བརྩིཝ་ད་ལུ་མང་ཆེ་བ་གིས་ཨ་ནི་མོན་ཀཿཐོག་པ་འདི་མི་བརྩི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ལྷོ་ཡུལ་ཆོས་འབྱུང་ནང་ལུ་ཡང་ཆོས་འབྱུང་ཚུ་ལྷོ་ཡུལ་ཆོས་འབྱུང་གཉིས་ཡོད། ལྷོ་ཡུལ་ཆོས་འབྱུང་འདི་མི་གིས་མཛོད་མ་པ། ང་བཅས་ར་པཎ་ཆེན་བསྟན་འཛིན་ཆོས་རྒྱལ་གྱིས་མཛད་པའི་གི་ལྷོ་འབྲུག་ཆོས་འབྱུང་འཇམ་མགོན་སྨོན་མཐའི་ཕྲེང་བ་ཟེར་མི་ཅིག་ཨ་ནི་དང་པ་ཨིན། ཨ་ནི་གི་ཤུལ་ཤུལ་དེ་ནང་ལུ་མ་ཚང་མི་གི་ལོ་རྒྱུས་མང་ཤོས་ཅིག་མ་ཚང་བ་ལས་བརྟེན་ཏེ་གི་སྦེ་དེ་ལས་ལོག་ཤུལ་ཤུལ་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཡར་རྟ་མགོ་གི་སྒྲུབ་སྡེ་གི་དབུ་འཛིན་སྦེ་བཞུགས་པའི་སྐབས་ལུ་སྐྱབས་རྗེ་ཞིང་གཤེགས་བསྟན་འཛིན་དོན་གྲུབ་ཀྱིས་བཀའ་གནང་སྟེ་གི་སྦེ་ད་ཨ་ནི་ཧེ་མ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་མཛད་མི་ནང་ལུ་ཏེ་ལོ་རྒྱུས་མང་ཤོས་ཅིག་མ་ཚུད་པས་ཟེར། ཤུལ་ཤུལ་ལས་ཀྱི་བླམ་ལེ་ཤ་ཅིག་བྱོན། དཔོན་ལེ་ཤ་ཅིག་བྱོན། ང་བཅས་ར་དུས་ཀྱི་འགྱུར་བ་ད་ཨ་ནི་འདི་ཚུ་ཅིག་ཏེ་ཁྱོད་ཀྱིས་ཚུད་པའི་བཟོ་དགོ་པས་ཟེར་ཏེ་བཀའ་གནང་སྟེ་ཨ་ནི་ལོག་ཤུལ་ཤུལ་གྱི་འདི་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་ཡི་རྒྱན་ཟེར་སླབ་པས། ཨ་ནི་ཏེ་ཆོས་འབྱུང་བློ་གསར་རྣ་ཡི་རྒྱན་ཟེར། ད་ཨ་ནི་གཉིས་འདི་ལུ་ཏེ་སྔ་ཕྱི་གི་ཁྱད་པར་ཡོད་ཨིན་མས། ད་ཨ་ནི་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ད་ལྟོ་ལྷོ་ཡུལ་ཆོས་འབྱུང་བློ་གསར་རྣ་བའི་རྒྱན་ནང་ལུ་ཏེ་རུང་ཀ་ཐོག་པ་འདི་ཏེ་བླ་མ་ཁག་ལྔ་ཡི་གི་གྲལ་ཁར་མ་བརྩིཝ་ཨིན་མི་ཚུལ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་གཙོ་བོ་འདི་ཕར་དགོན་གྱི་ཁ་ཐུག་ལུ་ག་གིས་སྐྱེལ་ས་སྐྱེལ་ནུག་ཟེར་བ་ཅིན་དགེ་ལྡན་ཤིང་རྟ་པ་འདི་ཚུ་གིས་སྐྱེལ་ས་སྐྱེལ་ཡི་ཟེར་མས་པ། ང་ཕར་ལུ་དབང་ཆེ་ཤོས་དེ་གོ་དགེ་ལྡན་ཤིང་རྟ་པ་སྦེ་སྡོད་དོ་མས། དགོན་གྱི་ཁ་ཐུག་ལུ། ད་ཨ་ནི་སྦེ་འབད་ནི་འདི་གིས་དཔལ་ལྡན་འབྲུག་པའི་གི་ཆོས་སྲིད་རྩོམ་པའི་གི་སྐབས་ལུ་ཏེ་ད་དགེ་ལྡན་ཤིང་རྟ་པ་འདི་ཚུ་གིས་ཏེ་གསུང་འདི་གིས་སྦེ་ཡར་མགར་ས་འདི་གི་ཨིན་ན་ལུ་མི་འདི་ཚུ་ཏེ་ཡར་འོངམ་ཏེ་དེ་ལས་ང་བཅས་ར་དཔལ་ལྡན་འབྲུག་པའི་གི་ཆོས་སྲིད་གཏོང་མི་འདི་ཚུ་ལུ་ཏེ་ཁྲེ་ཁྲེ་ར་ཁོང་གིས་འཕྲོག་བཅོམ་འབད་བསད། ད་ཨ་ནི་སྦེ་འབད་ཡི་གི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ཧེ་མ་ཡར་དགོན་གྱི་ཁ་ཐུག་ལུ་ད་ཨ་ནི་དགེ་ལྡན་ཤིང་རྟ་པ་དང་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་དམག་འདི་ཚུ་ཏེ་སྒརཔ་འདི་ཚུ་ཏེ་དམག་རྐྱབ་འབདཝ་ད་ལུ་ཏེ་མར་སྤུངས་ཐང་གི་དགོན་ཁག་ཆེན་མོ་སྤུ་ན་ཁ་གི་དགོན་ཁག་ཆེན་མོ་སྒྲུབ་པའི་གི་སྐབས་ལུ་ཡང་ཨ་ནི་བསང་བསྟན་པས། ཏེ་དྲི་རྙིང་བྱ་རོག་གདོང་ཅན་ལུ་བཅོལ་ཏེ་ཡར་དགོན་ཆུང་གི་དགེ་འདུན་པའི་གི་དམག་དཔོན་ཅིག་ཏེ་ད་བསད་བསདཔ་ཡོད་པས་ཟེར་མས། ཨ་ནི་གི་ཏེ་ད་གྲི་དང་སྙིང་འདི་ཚུ་ཡར་ལས་མར་ཏེ་དགེ་ལྡན་ཤིང་རྟ་པ་ལས་དམག་ང་བཅས་ར་གི་དཔལ་ལྡན་འབྲུག་པ་གིས་རྒྱལ་ཁ་ཐོབ། ད་ཨ་ནི་དམག་དཔོན་བསད་བསད་པའི་གི་ཏེ་དོན་ཧིང་དང་གྲི་འདི་ཚུ་ཡར་ལས་མར་གཏམ་སྙན་གྲགས་དང་བཅས་པ་སྦེ་ཏེ་མར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཕུལཝ་ད་ལུ་ཏེ་དགོན་ཁག་ཆེན་མོའི་ནང་ལུ་ཏེ་དགོན་པའི་གི་ཏེ་ད་གསང་ཡིག་རྟེན་རྫས་སྦེ་བཙུགས་པའི་གི་ལོ་རྒྱུས་དེ་སྦེ་ཡོད་ཟེར་མས་ལགས། ད་ཨ་ནི་སྦེ་སྦེ་ཏེ་དེ་ལས་ག་ཅི་ལོ་དགེ་ལྡན་པའི་དམག་གིས་ཏེ་ད་ག་ཏེ་གུ་ཏེ་ལས་འབདཝ་ད་ཁོང་གིས་ཨ་ཙི་ཙི་ཁོང་གིས་བཟུང་མི་འདི་ཚུ་ནང་ལུ་ཁོང་གིས་ད་ཕྱོགས་སུ་གཏོགས་ཨ་ཙི་ཙི་ཁོང་གིས་ཧ་ལམ་ཅིག་གནོད་པ་ལྷག་པ་དང་གནས་རྙིང་པའི་གི་འོག་ལས་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་སྦོམ་སྦེ་རྐྱབ། ག་ཏེ་གུ་ཏེ་ལུ་སྟབས་མ་བདེཝ་བཟོ་མི་འདི་ཅིག་འདི་ཏེ་དགེ་ལྡན་ཤིང་རྟ་པ་འདི་ཨིན་མས་པ། ཏེ་ལོག་ཤུལ་ཤུལ་ལས་ཏེ་ད་འགྱོ་ར་མ་བཏུབ་པར་ཏེ་དགེ་ལྡན་ཤིང་རྟ་པའི་གི་གྲྭ་ས་འདི་ཚུ་ཡང་ག་ཡང་ཁ་གཏོར། ཏེ་ཁོང་ར་དེ་ནང་ཡོད་མི་གི་ཏེ་བླ་མ་དབང་ཚད་ཆེ་དྲགས་ཨ་ནི་འདི་ཚུ་ཆ་མཉམ་ར་ཏེ་བྱོག་སྟེ་གི་སྦེ་ཏེ་ད་གཡུས་ར་ཐོན། ཏེ་ཡར་དགོན་གྱི་ཁ་ཐུག་ལུ་ཡོད་མི་གི་ཏེ་དགེ་ལྡན་ཤིང་རྟ་པའི་གི་སྦྱིན་བདག་འདི་ཚུ་ཡང་ཏེ་ད་ཁོང་ར་ཡར་བླམ་དང་དེ་ཚུ་ཚུ་ལོག་ཏེ་སྦྱིན་བདག་འདི་ཚུ་ཡང་ཏེ་ཡར་ལས་གཡུས་ཐོན་བོད་ཀྱི་ཁ་ཐུག་ལུ་བྱོག་འགྱོ་སྟེ་གི་སྦེ་ཏེ་ལོག་ཡར་ཁྱད་མཚར་འདི་ཚུ་ཏེ་མར་མཚོ་ཆེན་གྱི་ཁ་ཐུག་ལུ་བཙུགས་པའི་གི་ལོ་རྒྱུས་འདི་ཚུ་ཏེ་ད་ལྟོ་ཡང་དེ་སྦེ་ཡོད་ཟེར་མས་པ་ལགས། ཁོང་ར་ཡར་གྱི་དགེ་ལྡན་ཤིང་རྟ་པའི་གི་ཕྱོགས་སུ་གཏོགས་པའི་གི་ཏེ་གྲྭ་བུ་སློབ་སྦྱིན་བདག་དང་བཅས་པ་ཏེ་དཔལ་ལྡན་འབྲུག་པ་ལུ་ག་དེ་སྦེ་ངོ་ལོག་རྐྱབ་སྟེ་འབད་ས་ཅིག་རུང་དེ་ལུ་མནའ་མ་ཐོངས་པར་ཏེ་ལོག་ཁོང་ར་དགོན་པ་འདི་ཚུ་ཡང་ག་ཡང་བཀོ་བཞག། ནང་ཁོངས་ནང་གི་ཅ་ལ་ཁག་ཆེ་དྲགས་ནང་རྟེན་འདི་ཚུ་འཐུ་འབག། བླམ་གྲྭ་པ་སྦྱིན་བདག་བུ་སློབ་ཆ་མཉམ་ར་གཡུས་ཐོན་འགྱོ་སྟེ་གི་སྦེ་ཏེ་ལོག་ཤུལ་ཤུལ་མར་མཚོ་ཆེན་གྱི་ཁ་ཐུག་ལུ་ཡར་ཁྱད་མཚར་བཙུགས་པའི་གི་ལོ་རྒྱུས་འདི་ཚུ་དེ་ཚུ་ལོ་རྒྱུས་ཚད་མ་ཨིན་ཟེར་མས། ཏེ་ད་ང་བཅས་སྐྱབས་རྗེ་ཞིང་གཤེགས་ཀྱིས་དེ་སྦེ་གསུངས་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ཚུ་ཏེ་ང་བཅས་ར་ཏེ་ད་ཁོང་རའི་གི་ཁ་ཐུག་ལས་འབད་བ་ཅིན་ཏེ་ད་ཏེ་ཁོང་རའི་གི་བདེན་པ་རེ་བཤད་ནི་འོང་ལགས། ཏེ་ང་བཅས་ར་དང་ཕུ་མི་གིས་སླབ་ནི་འདུག། ཏེ་ད་རི་བྱ་འོང་དུས་གཡུ་བྱ་བདའ་ཟེར། ད་བླ་མ་ལྷ་པ་ལོ་གནས་རྙིང་པ་ལོ་ཟེར་མི་འདི་ཚུ་ཧེ་མ་ལས་ཁོང་ར་ནཱ་གནས་བཅའ། ཁོང་རའི་གི་གྲྭ་བུ་སློབ་སྦྱིན་བདག་ཡོན་མཆོད་ག་ར་ཏེ་དེ་ནང་ལུ་ཡོད། འབདཝ་ད་ལུ་ཏེ་ད་ཁོང་གིས་འབད་བ་ཅིན་ད་དེ་ནང་གི་དཔོན་ཟེར་རུང་ཁོང་བླམ་ཟེར་རུང་ཁོང་ཨིན་ཟེར་ཁོང་ར་གིས། ཏེ་དེ་ནང་ལུ་ཁོང་རྒྱལ་ཁབ་ལུ་ཕན་མི་གི་ལཱ་ག་ནི་ཡང་མ་འབད་བས་ད་ལགས། ཏེ་འབདཝ་ད་ཁོང་རའི་གི་དགོན་པ་འདི་ར་རྐྱབ། ཡོན་འདི་ར་བསྡུ། དེ་ལས་ཏེ་ད་བླ་མ་ལྷ་པ་བཟུམ་ཅིག་འབད་བ་ཅིན་དེ་ལས་ཏེ་ཡར་འབྲི་གུང་ལུ་ཏེ་འབུལ་བ་འདི་ཚུ་ནཱ་ལས་གནམ་མེད་ས་མེད་ཀྱི་འབུལ་བ་དོ་སྦེ་ཏེ་ད་འབུལ་བ་གི་ཐུགས་མཉེས་སུ་སྦེ་བཟོ་སྟེ་གི་སྦེ་ད་ཨ་ནི་སྦེ་ཏེ་ད་ང་བཅས་ར་ཕྱོགས་གཅིག་གི་ཁ་ཐུག་ལས་མནོ་བསམ་བཏང་བ་ཅིན་ང་བཅས་ར་གི་ཏེ་ད་ནཱ་ལྷོ་ནང་ལུ་སྐྱེ་མི་གི་མི་འདི་ཚུ་ལུ་ཤ་ཚ་ག་ནི་ཡང་མེད་པར་བརྐུས་སུ་སུ་བརྐུས། བཅོམ་སུ་སུ་བཅོམ། ཏེ་ནཱ་ལས་ལེན་སུ་སུ་ལེན་འབག་སྟེ་གི་སྦེ་ཏེ་རོགས་ཁོང་རའི་གི་རྒྱལ་ཁབ་འདི་བོད་ཨིན་ཟེར་ཨིན་མས། ཏེ་ཡར་ལུ་ཤ་ཞེན། ཆོས་ལུགས་འབད་ས་ཅིག་རུང་ལྟེ་བ་འདི་ཡར་ཨིན་ཟེར། ད་ཨ་ནི་སྦེ་འབད་དེ་གི་ཏེ་སྡོད་ནུག། ཏེ་དེ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་མ་འོངས་པ་ལུ་ཕན་མི་གི་ནཱ་འབྲུག་པའི་གི་མི་སེར་ལུ་ཕན་མི་གི་ཏེ་ཕྱག་ལཱ་ཅིག་ག་ནི་ཡང་མ་མཛད་པས་མེན་ན། ཏེ་ཨིན་མས། ཏེ་ད་ཡར་བླ་མ་ལྷ་པ་དང་གནས་རྙིང་པ་དགེ་ལྡན་ཤིང་རྟ་པ་ཁོང་ར་གཙོ་བོ་ཨིན་པས། ཏེ་ད་དཔེར་ན་ལུ་གྲུབ་ཐོབ་ལྕགས་ཟམ་བཟུམ་ཅིག་འབད་བ་ཅིན་ཏེ་ད་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལྕགས་ཟམ་དང་ཕུ་ཏེ་མི་འདི་ཚུ་ཕར་ཚུར་འགྱོ་ནི་གི་དཀའ་ངལ་ཐོན། ཨ་ནི་སྦེ་སྡོདཔ་ད་ལུ་ལྕགས་ཟམ་བརྒྱད་བརྒྱད་རེ་བཏགས་བཞག་ནུག་ལགས། ཨིན་མས། ཏེ་ད་ཨ་ནི་འདི་ཚུ་བཀའ་དྲིན་ཆེན་པོ་ཨིན་མས། མནོ་བསམ་ཅིག་ལས་བཏང་བ་ཅིན། ཏེ་ཨ་ནི་སྦེ་འབདཝ་ད་ལུ་ཏེ་གྲུབ་ཐོབ་ལྕགས་ཟམ་གྱི་ནང་ལས་ཡང་ལྕགས་བསྣམས་བྱོན་མི་ལོ་རྒྱུས། ལྕགས་འདི་ཏེ་རུ་ཧཱ་གི་ཆུང་བདུད་སྤ་རོ་གི་ཇོ་བོ་གྲགས་སྐད་ཏེ་ཇོ་མོ་ལྷ་རི་ཁོང་ར་གིས་ཁས་བླངས་འབད་དེ་གིས་ལྕགས་ང་བཅས་ཀྱིས་ཕུལ་འོང་། ཨིན་ཅི་མིན་ཅི་ང་བཅས་ཀྱི་ནང་ལུ་བྱོན་གནང་ཟེར་ཏེ་ཞུཝ་ད་ལུ་ཏེ་ནཱ་ལས་འབག་མི་གི་ལྕགས་འདི་ཏེ་ཡར་བོད་ལུ་འབད་ས་ཅིག་རུང་ང་བཅས་ར་འབྲུག་པའི་གི་མི་འདི་ཚུ་ལོག་ཤུལ་ཤུལ་ནཱ་ལས་ཡར་ལྷ་ས་གནས་སྐོར་འགྱོ་ཨ་ནི་འབདཝ་ད་ལུ་དེ་ལས་ལྕགས་ཟམ་ཆུ་བོ་རི་དང་ཨ་ནི་ཚུ་ནང་པ་གི་ཏེ་ད་རི་བོ་ཆེ་ལུ་ཨ་ནི་སྦེ་ལྕགས་ཟམ་བཏང་མི་འདི་གིས་ཏེ་ད་གནས་སྐོར་འགྱོ་མི་ཚུ་ལུ་གནམ་མེད་ས་མེད་ཕན་ཐོགས་པའི་གི་ལོ་རྒྱུས་ཡོད་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་ས་ཅིག་རུང་ཏེ་དང་ཕུ་འབད་བ་ཅིན་ཏེ་ད་གྲུབ་ཐོབ་རིན་པོ་ཆེ་གི་ལྕགས་ཟམ་ལས་བརྟེན་ཏེ་ང་བཅས་ར་ཤར་ནུབ་ཀྱི་མི་འདི་ཚུ་ཕར་དང་ཚུར་རྒྱུན་འབྲེལ་འཐབ། ད་ཨ་ནི་སྦེ་མཛད། ཏེ་ལྕགས་ཟམ་འདི་ཚུ་ཡང་ ཏེ་ལྕགས་ཟམ་རེ་རེ་བཏགས་ས་ལུ་དེ་ནང་ལུ་ཐུགས་སྨོན་གནམ་མེད་ས་མེད་མ་ཐུབ་ཐུབ་སྦེ་གནང་། ཁོ་གིས་ཟམ་གུ་ལས་རྐངམ་བཞག་རེ་བཞག་ཚད་ཅིག་ངན་སོང་ལས་སྡུག་བསྔལ་ལས་གྲོལ་ཚུགས་པའི་ཐུགས་སྨོན་དེ་སྦེ་མཛད་དེ་གིས་སྦེ་ཏེ་ང་བཅས་ལུ་དེ་སྦེ་ཏེ་ཕན་བཏགས་ཏེ་གིས་མཛད་དེ་ཡོད་ཟེར་ཞུ། འཕྲོ་མཐུད་མས་ལགས། ཟབ་གནད་ལྕགས་རི་བདུད་འདུལ་ཕོ་བྲང་དུ། ཐུགས་དམ་ཏིང་འཛིན་རྒྱ་མཚོར་སྙོམས་འཇུག་པས། ཐིག་ལེ་ལྷ་སྐུ་འོད་གསལ་རྡུལ་ཕྲན་གྱི། སྣ་ཚོགས་གཟུགས་བརྙན་གཟིགས་ལ་གསོལ་བ་འདེབས་ཟེར། ད་ཏེ་ཁོ་རའི་གི་རྣམ་ཐར་ཏེ་མ་པ་དེ་གི་ལོ་རྒྱུས་འདི་དེ་ཚུ་ལས་ཞུ་ཚར་ཡི། ཏེ་ཡར་ལྕགས་རི་བདུད་འདུལ་ཕོ་བྲང་ལུ་མེན་ལྕགས་རི་རྡོ་རྗེ་གདན་ལུ་ཏེ་ཡར་བདུད་འདུལ་ལྷ་ཁང་ནང་ལུ་སྦེ་ཏེ་ད་ཐུགས་དམ་ལོ་གསུམ་ཕྱོགས་གསུམ་གྱི་བཅད་རྒྱ་འདི་ཚུ་གནང་མི་གི་སྐབས་ལུ་དེ་ལས་ཐུགས་དམ་ཏིང་ངེ་འཛིན་གྱི་དེ་ལས་ཉམས་སྣང་དེ་ལས་ང་བཅས་ར་ག་ཅི་ལོ་རྨི་ལམ་དེ་ལས་དེ་བཟུམ་སྦེ་ཉམས་དངོས་ཟེར་དངོས་ཉམས་རྨི་ལམ་ཟེར་བའི་སྐབས་སུ་ལུ་ད་ཨ་ནི་གི་རྟགས་དང་དེ་ཚུ་ཏེ་ད་ཡི་དམ་ལྷ་ཡི་གི་བསྐྱེད་རིམ་དང་རྫོགས་རིམ་གྱི་རིམ་པ་འདི་ཚུ་གནང་མི་གི་སྐབས་ལུ་དེ་ལས་ཐུགས་དམ་ཏིང་འཛིན་རྒྱ་མཚོ་ལུ་སྙོམས་པར་འཇུག་ལས་བརྟེན་ཏེ་གིས་སྦེ་དེ་ལས་དེའི་གི་རྟགས་དང་མཚན་མ་འདི་ཚུ་ལྷ་ཡི་གི་ད་སྐུ་ཡི་གི་ཐིག་ལེ་ལྷ་སྐུ་འོད་ལ་སོགས་པ་ད་རྣམ་པ་སྣ་ཚོགས་ཅིག་གཟིགས་པའི་གི་ལོ་རྒྱུས་ལགས། ལྷག་པར་དུ་རྫོགས་རིམ་གྱི་ཉམས་ལེན་ལུ་བརྟེན་ཏེ་གིས་སྦེ་ཏེ་ཁྱབ་བརྡལ་མོས་གུས་ཆེན་པོའི་ཏིང་འཛིན་གྱིས། སོ་སོའི་ཉི་ཟླའི་རྒྱུ་བ་དབུ་མར་ཐིམ་ཟེར། ཟག་མེད་བདེ་ཆེན་རྒྱུན་ཆད་མེད་པར་བརྟེན། མཆོག་གི་དངོས་གྲུབ་བརྙེས་ལ་གསོལ་བ་འདེབས་ཟེར་བ་ལས་ཏེ་ལམ་རྫོགས་རིམ་ཟབ་མོ་གི་སྒོ་ལས་འབད་ཞིནམ་ལས་ད་གཙོ་བོ་ཏེ་ད་རྩ་བའི་བླ་མ་ལུ་ཏེ་ཁྱབ་བརྡལ་མོས་གུས་འགྱུར་བ་མེད་པའི་ཏིང་ངེ་འཛིན་གྱིས་གཞི་བྱས། དེའི་གུ་ལུ་ཏེ་ང་བཅས་ར་ལམ་རྩ་རླུང་ཐིག་ལེ་ལུ་གནད་དུ་བསྣུན་ཏེ་གིས་སྦྱངས་པ་མཛདཔ་ལས་བརྟེན་ཏེ་སོ་སོའི་ཉི་ཟླ་གི་རྒྱུ་བ་འདི་ཚུ་དབུ་མ་ལུ་ཐིམ། ལས་རླུང་ཐམས་ཅད་ཡེ་ཤེས་ཀྱི་རླུང་ལུ་འགྱུར་ཨིན་མས། ད་ཨ་ནི་འདི་ཚུ་མཛད་པའི་ལོ་རྒྱུས་ཨིན་པས་ལགས། ཟག་མེད་བདེ་ཆེན་རྒྱུན་ཆད་མེད་པར་བརྟེན་ཟེར། ད་དེ་ལས་ཏེ་མཆོག་གི་དངོས་གྲུབ་བརྙེས་ལ་གསོལ་བ་འདེབས་ཟེར། ད་དེ་ལས་ང་བཅས་ར་སྐུ་མཚམས་ཏེ་གྲོལ་ཞིནམ་ལས་དེ་ལས་ཏེ་ཟེར་ང་བཅས་ར་ཨ་ནི་སྦྱིན་སྲེག་གི་མདོ་འདི་ཚུ་གི་ལོ་རྒྱུས་སླབ་ཅི་པ་སྨོ། ཨ་ནི་མས། སྦྱིན་སྲེག་སྟེགས་བུ་གོང་མ་མི་མང་པོས། འདེགས་ཀྱང་དཀའ་བ་ཕྱག་གི་ཡལ་ག་གཅིག། བཅག་ནས་དལ་གྱིས་ལེན་པའི་ས་ཡི་ཡོན་ཏན། སྲེད་མེད་བུ་དང་མཉམ་ལ་གསོལ་བ་འདེབས་ཟེར་བའི་སྐབས་དེ་ལུ་ད་ཨ་ནི་སྐུ་མཚམས་གྲོལ་ཏེ་གིས་སྦེ་སྦྱིན་སྲེག་གནང་ནི་གི་དོན་དག་ལུ་ཏེ་རྡོ་གཅིག་ཏེ་ཧེ་མ་ཉེ་གནས་འདི་ཚུ་གིས་ག་དེ་སྦེ་རྐྱབ་རུང་འཐུ་མ་ཚུགས་མི་འདི་ཏེ་ང་བཅས་ར་སྐྱབས་མགོན་གོང་མ་རིན་པོ་ཆེ་གི་ཕྱག་ཡ་གཅིག་གིས་ཏེ་འཐུ་ད་པའི་གི་ལོ་རྒྱུས་འདི་ཚུ་ལུ་ཏེ་བསྟོད་བསྔགས་ཕུལ་ཕུལཝ་ཨིན་པས་ལགས། དེ་གིས་མ་ཚད་པར་ལྷག་པར་དུ་ཏེ་ཡི་དམ་འཇམ་དཔལ་ཞི་ཁྲོ་བསྙེན་པའི་ཇི་སྙེད་ཀྱི། མཁྱེན་པ་ཐོགས་མེད་བརྙེས་ཤིང་བདུད་སྡེ་ལས། རྣམ་པར་རྒྱལ་བའི་ཡེ་ཤེས་མངོན་སུམ་དུ། གྲུབ་པའི་དཔའ་བོ་མཆོག་ལ་གསོལ་བ་འདེབས་ཟེར་མི་འདི་གིས་ཏེ་ཡི་དམ་འཇམ་དཔལ་ཞི་ཁྲོ་འདི་ཚུ་དུས་རྟག་བུ་ན་བུ་བསྙེན་པ་གནང་། དེ་གི་བསྙེན་སྒྲུབ་ལས་གསུམ་འདི་ཚུ་མཐར་ཕྱིན། ཏེ་རིམ་པ་བཞིན་དུ་འབད་སྒོ་ལས་ཏེ་ད་མཁྱེན་པ་ཐོགས་མེད་བརྙེས་ཤིང་ཟེར། ཏེ་ཇི་ལྟ་བ་དང་ཇི་སྙེད་པའི་གི་ཆོས་ལུ་མཁྱེན་པ་ཐོགས་པ་མེད་པ་བརྙེས། ལྷག་པར་དུ་ཏེ་ད་བདུད་ཀྱི་སྡེ་ཐམས་ཅད་ལས་རྣམ་པར་རྒྱལ་བའི་གི་ཡེ་ཤེས་མངོན་སུམ་དུ་གྱུར་ཏེ་གིས་སྦེ་ཏེ་ད་དངོས་གྲུབ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ། ཏེ་ད་མཆོག་ཐུན་མོང་གི་དངོས་གྲུབ་ཏེ་གྲུབ་པའི་གི་དཔའ་བོ། མཆོག་ཐུན་མོང་གི་དངོས་གྲུབ་བརྙེས་པའི་ལོ་རྒྱུས་མས་ལགས། གྲུབ་པའི་དཔའ་བོ་མཆོག་ལ་གསོལ་བ། ལྷག་པར་ལྷ་དང་བླ་མའི་ལུང་བསྟན་ལུགས་གཉིས་ཀྱི། ཕྲིན་ལས་གསེར་གྱི་འཁོར་ལོ་སྒྱུར་བྱེད་དེ། སྣང་སྲིད་ལྷ་སྲིན་ཀུན་ལ་རྡོ་རྗེའི་བཀའ། ཕབ་ནས་བྲན་དུ་བཀོལ་ལ་གསོལ་བ་འདེབས་ཟེར་མི་འདི་གིས་ད་ཏེ་ཟེར་ཞུ་དོ་བཟུམ་སྦེ་ར་ཏེ་དེ་ལས་ཡར་ལས་ལོ་གསུམ་གྱི་བཅད་རྒྱ་འདི་ཚུ་ཚར་སྦེ་སྦེ་ཏེ་ལུགས་གཉིས་ཀྱི་འཁོར་ལོ་སྒྱུར་བ་ལུ་བཞེད་དེ་གིས་སྦེ་འབད་བའི་སྐབས་དེ་ལུ་ད་ཨ་ནི་བཀའ་ཐམ་ཀུན་ཏུ་བཟང་མོའི་གི་འཁོར་ལོ་དང་དམ་རྫས་ཀྱི་ཤོག་ཐབ་དར་ཆ་འདི་ཚུ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཏེ་ད་ས་གཉན་རི་གཉན་ཆུ་གཉན་འདི་ཚུ་ནང་ལས་ཕར་བཀྲམ་པའི་སྒང་ལས་ཏེ་ད་ང་བཅས་ར་གཟུགས་ཅན་གྱི་མི་འདི་ལུ་གཟུགས་མེད་ལྷ་སྲིན་སྡེ་བརྒྱད་དེ་དག་ཐམས་ཅད་ཀྱང་ཏེ་བཀའ་དང་དམ་ལུ་འདུ་ཡི་གི་ལོ་རྒྱུས་ཨིན་པས། གནས་གསུམ་བྲག་གི་དབང་མོ་འཆི་མེད་ལྷ། གྲུབ་པའི་རྒྱལ་མོའི་བྱིན་རླབས་བརྟན་བཞུགས་གནང་། པདྨ་ཀ་རས་གནས་བདག་འཁོར་གྱི་ཚུལ། གདོད་ནས་ལུང་བསྟན་མཛད་ལ་གསོལ་བ་འདེབས། ཧེ་མ་ལས་ར་ཏེ་ང་བཅས་ཀྱི་ཁ་བཞི་ལྷོ་ཡི་གི་རྒྱལ་ཁམས་འདི་དབང་དུ་བསྡུ་ནི་གི་ཏེ་ད་ཆེད་དུ་ལུ་ཏེ་ད་ཧེ་མ་ཕར་འཆི་མེད་ཐང་ཁ་ལུ་ཏེ་བཞུགས་པའི་གི་སྐབས་ལུ་ཨིན་སྨོ། གནས་གསུམ་བྲག་གི་དབང་མོ། ད་གནས་གསུམ་བྲག་གི་དབང་མོ་འཆི་མེད་ལྷ་གྲུབ་པའི་རྒྱལ་མོ་མ་གཅིག་གྲུབ་པའི་རྒྱལ་མོ་གཙོ་བོར་གྱུར་པའི་གི་མཁའ་འགྲོ་སྡེ་ལྔ་གིས་ཏེ་ང་བཅས་ར་ཞབས་བརྟན་འདི་ཚུ་གནང་། དེ་གིས་མ་ཚད་པར་ཏེ་ཨོ་རྒྱན་སངས་རྒྱས་གཉིས་པ་པདྨ་འབྱུང་གནས་ཀྱིས་ཏེ་ང་བཅས་ཀྱི་ཁ་བཞི་ལྷོ་ཡི་རྒྱལ་ཁམས་འདི་ཏེ་ད་ཆོས་ཀྱི་གདུལ་བྱ་གི་ཞིང་ཨིན་ཟེར་ཧེ་མ་ལས་ཏེ་ལུང་བསྟན་མཛད་མཛདཔ་ཨིན་ཟེར་གྱི་ལོ་རྒྱུས་མས། ད་ཨ་ནཱ་ལས་མར་ཏེ་ང་བཅས་ར་བླ་མ་ཁག་ལྔ་འདི་ཚུ་གིས་དེ་ལས་ཕྲག་དོག་གི་སྒོ་ལས་ད་བསྟན་པ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་ནི་འབད་བའི་སྐབས་སུ་ལུ་ཁོང་གིས་བར་ཆད་རྩོམ་ད་ལུ་དེ་གིས་གླགས་མ་རྙེད་པའི་གི་ལོ་རྒྱུས་བཟུམ་ཅིག་སྦེ། སྡང་དང་ཕྲག་དོག་ཆང་གིས་རབ་མྱོས། གཞན་དོན་གླང་ཆེན་སྨྱོན་པའི་དཔུང་། མི་བཟོད་མཚོན་གྱི་འཁྲུལ་འཁོར་སྣང་ཚེ། ཁྲོ་གཏུམ་དབུང་གི་ང་རོ་ཅན། རབ་འཇིགས་གཤིན་རྗེའི་དཔུང་བཞིན་ཉེ་བ། ནུས་སྟོབས་སེང་གེའི་སྒྲ་བསྒྲགས་པས། འཇིགས་ཤིང་བག་འཁུམས་སྙིང་རྩ་ཆུད། གཏོར་བར་མཛད་ལ་གསོལ་བ་འདེབས་ཟེར་བ་ལས་ད་ནི་བླ་མ་ཁག་ལྔ་འདི་དཔེ་བཞག་པ་ཅིན་ཏེ་ད་གླང་ཆེན་ཆོས་ལོ་བཟུམ་ཅིག། དེའི་གུ་ལུ་ཏེ་ད་ཧེ་མ་དམག་རྐྱབ་པར་འགྱོཝ་ད་གླང་ཆེན་འདི་ཚུ་ ཆང་བྱིན། དེ་ལས་གླངམོ་ཆེ་གི་ལྷ་པ་གུ་ལུ་མཚོན་ཆ་འདི་ཚུ་བཏགས་ཏེ་བཏང་མི་ཟེར་མས་པ། དེ་ལས་གླངམོ་ཆེ་འདི་ཚུ་དེ་ལས་ཆང་གིས་འགྲངས། དེ་ལས་གནམ་མེད་ས་མེད་འོང་དང་འོང་ཟེར་སྐད་རྐྱབ་འགྱོ་དོ་མས། ད་ཨ་ནི་གུ་གཞི་བཞག་ཞིནམ་ལས་ཏེ་ད་སྡང་དང་ཕྲག་དོག་ཆང་གིས་རབ་མྱོས་ཟེར། ཕྲག་དོག་གི་ཆང་གིས་ཏེ་ད་ང་བཅས་ར་ལུགས་གཉིས་ཀྱི་བསྟན་པ་བཙུགས་པ་ལུ་མ་དགའ་བར་ཏེ་དེ་གིས་ཏེ་འདི་ཚུ་ཏེ་གཞན་སྡེ་བླ་མ་ཁག་ལྔ་འདི་ཚུ་གླང་ཆེན་སྨྱོན་པའི་གི་དཔུང་འདི་ཚུ་ལུ་ཏེ་མི་བཟད་མཚོན་གྱི་འཁྲུལ་འཁོར་ཟེར། ད་དེ་ལུ་མཚོན་ཆ་རྣམ་པ་སྣ་ཚོགས་ཏེ་དམག་གི་སྡེ་འདི་ཚུ་གིས་འབག་འོང་སྟེ་གི་སྦེ་སྐད་རྐྱབ། ཏེ་ད་བསད་ནི་གཏུབ་ནི་ཟེར་ག་དེ་སྦེ་འོང་སྟེ་འབད་ས་ཅི་རུང་གླངམོ་ཆེ་བརྒྱ་སྦེ་འོང་རུང་སེང་གེ་གཅིག་ལུ་གླགས་མ་ཁེལ་དོ་བཟུམ་སྦེ་རབ་འཇིགས་གཤིན་རྗེའི་དཔུང་བཞིན་ཉེ་བ་ནུས་སྟོབས་སེང་གེ། ད་ཁོང་གཤིན་རྗེ་གི་དཔུང་བཟུམ་སྦེ་དགྲ་ར་ལངས་ཏེ་འོང་སྟེ་འབད་ས་ཅི་རུང་ཏེ་གླངམོ་ཆེ་བརྒྱ་གིས་སེང་གེ་གཅིག་གི་ནུས་སྟོབས་ལུ་གླགས་མ་ཁེལ་དོ་བཟུམ་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་གི་མཐུ་སྟོབས་ནུས་པ་ལུ་ཁོང་གིས་གླགས་མ་རྙེད་པར་འཇིགས་ཤིང་བག་འཁུམས་སྙིང་རྩ་ཆོད་དེ་གཏོར་བར་མཛད་ལ་སོགས་ཏེ་ཁོང་ར་རང་བཞིན་མེད་པར་ཏེ་ཁོང་ར་འདྲོག། དེ་ལས་སྤོབས་པ་འདི་ཚུ་ཞུམ། དེ་ལས་ཏེ་ཁོང་གི་སྡེ་འདི་ཚུ་ཕམ་པར་བྱས་པའི་ལོ་རྒྱུས་མས། དེ་ལྟར་མཚོན་ཆ་གཤིན་རྗེའི་བྱེ་བྲག་གོ་ཤུབས་རྡོ་རྗེའི་རང་བཞིན་ཅན། སྡང་མ་སྒྲོལ་བའི་ལུས་ལ་མ་གཡོས་ཕྱོགས་ལས་རྣམ་རྒྱལ་མདུན་སར་སྤུངས། དཔའ་ཡི་དར་དཔྱངས་དགེ་བའི་རུ་མཚོན་མཐོན་པོར་བསླངས་ནས་དཔལ་མགོན་པོ་བསྟན་པ་སྲུང་བར་མངའ་གསོལ་དང་བཅས་སྤྱན་གཟིགས་འབུལ་ལ་སོགས། ད་ཨ་ནི་ཁོང་དང་གཅིག་ཁར་ལུ་ཏེ་དམག་རྐྱབ་འབདཝ་ད་ལུ་ཁོང་གི་དམག་འདི་ཚུ་གིས་གླགས་མ་ཁེལ། ད་ཨ་ནི་གླགས་མ་ཁེལཝ་ད་ལུ་ཏེ་ཁོང་གི་མཚོན་ཆ་འདི་ཚུ་ག་ཡང་བཀོ་བཞག་ཨ་ནི་སྦེ་འགྱོ་འགྱོཝ་ད་ལུ་ད་ཨ་ནི་ཁོང་གི་མཚོན་ཆ་འདི་ཚུ་ཆ་མཉམ་ར་མདའ་མདུང་གྲི་རལ་གྲི་མེ་མདའ་འདི་ཚུ་ཆ་མཉམ་ར་ཏེ་ལོག་ཤུལ་ཤུལ་ལས་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད། དཔལ་ལྡན་འབྲུག་པ་གི་ཕྱག་ལུ་ཚུད་ཞིནམ་ལས་ཏེ་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་རྟེན་རྫས་སྦེ་ཕུལ་ཡོད་ཀྱི་ལོ་རྒྱུས་མས། སྤྱན་གཟིགས་ཀྱི་དར་དཔྱངས་ག་ཅི་ལོ་སྤྱན་གཟིགས་ཀྱི་རྫས་སྦེ། ད་དེ་གིས་མ་ཚད་ད་དཔལ་འབྲུག་པ་རིན་པོ་ཆེ་ཐུགས་དམ་ལས་གྲོལ་བའི་སྒང་ལས་ཏེ་མར་རྒྱ་ཀ་མ་ཏ་ཡི་གི་ཡུལ་ལས་འགོ་བཙུགས། ཡར་སྟོད་མངའ་རིས་ཀྱི་རྒྱལ་ཁམས་ལས་འགོ་བཙུགས། ཏེ་རྒྱལ་པོ་དང་རྒྱལ་ཕྲན་འདི་ཚུ་གིས་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་འདི་རྒྱལ་ཁབ་གཙང་མ་རང་བཙན་ཨིན་པའི་ངོས་བཟུང་། དེ་གི་ཆེ་བ་ལུ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་འབུལ་བ་འདི་ཚུ་ཕུལ་བར་བཅར་ནུག་པ། ཨ་ནི་མས། རྒྱ་གར་བལ་པོ་བོད་ཀྱི་རྒྱལ་བློན་འབངས། མཐའ་དག་གཙུག་གི་ནོར་བུ་ཁྱོད་ཞབས་ཀྱིས་ཟེར། རྐང་མཐིལ་ལ་ཕོག་བསྔགས་པའི་ཉི་འོད་འབུམ། འཇུག་པའི་པདྨར་གྱུར་ལ་གསོལ་བ་འདེབས་ཟེར་བ་ལས། ད་ཨ་ནི་ང་བཅས་ར་ནཱ་འབྲུག་རྒྱལ་ཁབ་ཙམ་ཅིག་མ་ཡིན་པར་ཏེ་གཞན་ཡང་ཏེ་མར་རྒྱ་གར་ཀ་མ་ཏ་ཡི་རྒྱལཔོ་ལས་ཡར་ལྷོ། རྒྱ་གར་ཀ་མ་ཏ་ཡི་རྒྱལཔོ་ལས་ཡར་འགོ་བཙུགས། སྟོད་མངའ་རིས་ལ་དྭགས་ཀྱི་རྒྱལཔོ་ལས་མར་གཏོགས་ཏེ་གི་སྦེ་ཏེ་དེ་ནང་ལུ་ཡོད་མི་གི་ང་བཅས་ར་ཁྱིམ་ཚང་གི་རྒྱལ་ཁབ་འདི་ཚུ་ཕར་བལ་པོ་ལས་ཚུར་ཏེ་ད་བལ་པོ་གི་རྒྱལ་པོ་གི་བསྙེན་བཀུར་འདི་ཚུ་ཞབས་ཏོག་འདི་ཚུ་ད་ཨ་ནི་སྦེ་འོང་སྟེ་གི་སྦེ་ཏེ་རིམ་པ་བཞིན་དུ་སྦེ་དཔལ་ལྡན་འབྲུག་པའི་གི་ཞབས་ས་ལུ་ཏེ་ཨ་ནི་སྦེ་ཕུལ་ག་ལས་ཏེ་ཆ་མཉམ་གྱིས་ད་ཁོ་རང་དབང་མེད་པར་ང་བཅས་ར་ཁ་བཞི་ལྷོ་ཡི་རྒྱལ་ཁམས་འདི་དབང་ཡོད། ཆོས་སྲིད་ལུགས་གཉིས་ཀྱི་བསྟན་པའི་གི་བདག་པོ་ཏེ་མངའ་བདག་ཆོས་ཀྱི་རྒྱལ་པོ་སྦེ་ཏེ་དེ་སྦེ་ཏེ་ད་མངའ་གསོལ་གྱི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་བའི་སྐབས་འདི་ལུ་དེ་ལས་ཏེ་ང་བཅས་ར་རྒྱལ་ཁབ་ཅིག་བཟོ། དེ་ནང་ལུ་ཁྲིམས་ཅིག་བཙུགས་ཏེ་གི་སྦེ་ཏེ་བདེན་པ་ཚད་མའི་བཀའ་ཁྲིམས་ཟབ་མོའི་དོན། འཁྱུད་པའི་གསེར་གྱི་ཡིག་ཕྲེང་ཕྱོགས་ཀུན་ཏུ། སྣང་བའི་སྒྲོན་མེ་བཞིན་དུ་མཐའ་དག་སྒོར། གཙུག་རྒྱན་སྤྱི་བོར་བཀོད་ལ་གསོལ་བ་འདེབས་ཟེར། ཨ་ནཱ་ལས་ཏེ་ད་ནཱ་ལས་ཀྱི་བཀའ་ཤོག་ནང་དོན་རིམ་པ་འདི་ཚུ་ང་བཅས་ཀྱི་རྒྱལ་ཁབ་ནང་གི་བྱ་སྒོ་གི་ལམ་ལུགས་ཁྲིམས་ལུགས་ཀྱི་གནས་ཚད་འདི་ཚུ་ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་བཀྲམ་སྟེ་འབད་བ་ལས་ཏེ་དེ་ལུ་ག་གིས་གུས་ཞབས་ཞུ་སྟེ་གི་ཨའོ་ད་གནམ་མེད་ས་མེད་ལེགས་ཤོམ་ཡར་སོ་ནུག་སྨ་རེ། ད་ཚུན་ཚོད་ནང་འཁོད་ལུ་ལྷོ་རོང་མུན་པའི་གི་གླིང་འདི་གནག་དུང་དུ་སྦེ་སྡོད་སྡོདཔ་ཨིན། ད་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་མར་ལུ་བྱོན་ཏེ་གི་སྦེ་ཏེ་ཁོ་གིས་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། ད་ཨ་ནི་རྒྱལ་ཁབ་འདི་རོགས་ག་གི་འོག་ལུ་ཡང་མེན་པར་ཏེ་རང་བཙན་སྦེ་དེ་སྦེ་བཟོ་མི་འདི་ཏེ་མར་ལུ་ཡོད་མི་གི་མི་འདི་ཚུ་ཡང་སྐལ་བ་བཟང་མས་ཟེར་ཏེ་ཆ་མཉམ་གྱིས་དེ་ལུ་ཏེ་བརྩི་བཀུར་དང་ཏེ་གུས་ཞབས་འདི་ཚུ་ཏེ་བསྐྱེད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་ཁོ་ར་རྣམ་ཐར་གསོལ་འདེབས་ལྟར་དུ་སྦེ་ཏེ་འབདཝ་ད་ཨ་ནི་སྦེ་ཨིན་མས། ད་ཨ་ནི་སྦེ་འབད་ཞིནམ་ལས་ཏེ་ང་བཅས་ར་ཨ་ནེམ་ཅིག་གི་བར་ན་ཁོ་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་དེའི་སྐབས་ལུ་སྐུ་མཚམས་འདི་ཚུ་ཡང་ག་ཡང་ལེགས་ཤོམ་སྦེ་གྲོལ། ཏེ་ཡར་ལྕགས་རི་ལུ་ཏེ་དགེ་འདུན་གྱི་སྡེ་ཚུ་ཡང་ཏེ་ལེགས་ཤོམ་སྦེ་ཏེ་གཞི་ཚུད་སྦེ་ད་ཨ་ནེམ་ཅིག་སྦེ་སྡོད་ཅི། བར་ན་ཁོ་ལུ་ཏེ་ད་བར་ན་ཁོ་ལུ་དུས་ཚོད་ཡོདཔ་ད་ཡོདཔ་ད་ར་ཏེ་ཧེ་མ་གི་དབང་ལུང་ཁྲིད་མ་ཐོབ་མི་འདི་ཚུ་མཁས་གྲུབ་ལྷ་དབང་བློ་གྲོས་ཀྱི་ཞབས་ས་ལས་ཏེ་སྐྱེས་མཆོག་རྡོ་རྗེ་ཕྲེང་བ་གི་དབང་ལ་སོགས་པ་དེ་དག་ཐམས་ཅད་ཆ་མཉམ་ར་ཁ་སྐོང་གསན། དེ་བཟུམ་སྦེ་ང་བཅས་ར་བཀའ་བརྒྱུད་གོང་མའི་གི་བཀའ་འབུམ་གྱི་དབུ་གཙོས་པའི་གི་ཏེ་ལུང་མ་གསན་མི་འདི་ཚུ་གསན། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་རྟ་མགོ་ཆོས་རྗེ་ཚེ་དབང་བསྟན་འཛིན་འདི་གིས་ད་ཡོངས་འཛིན་ལྷ་དབང་བློ་གྲོས་གསུང་གྲོས་གནང་ཞིནམ་ལས་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་འབྲུག་རྒྱལ་ཁབ་ཅིག་གི་དབུ་བླ་ཨིན་ཟེར། དེ་འབད་ནི་འདི་གིས་ང་བཅས་ར་མི་སེར་འདི་ཚུ་ཆ་མཉམ་ར་ཏེ་གནས་སྐབས་དང་མཐར་ཐུག་གི་ཏེ་བདེ་བ་ཐོབ་ནི་གི་དོན་དག་ད་ཨ་ནི་ལུ་དམིགས་ཏེ་གི་སྦེ་ཏེ་ཁྲིད་ཅིག་བཙུགས་དགོ་པས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ཧེ་མ་བླམ་ག་གིས་ཏེ་ད་རང་རང་སོ་སོ་གི་དགོན་སྡེ་འདི་ཚུ་ནང་ཕར་ཨ་ཙི་རེ་ཨ་ཙི་རེ་ཏེ་དེ་སྦེ་འབདཝ་མ་གཏོགས་ཅིག་གུ་ཏེ་རྒྱལ་ཁབ་ཡོངས་ལུ་ཁྱབ་པའི་གི་ཁྲིད་མ་བཙུགས་པས་པ། ཏེ་ད་ཨ་ནི་ཁྲིད་བཙུགས་ནི་འདི་ཨ་ནི་ཁར་འགོ་བཙུགས་བཙུགསཔ་ཨིན་པས། ད་ཨ་ནི་བཙུགས་ཏེ་ད་དེ་རུ་སྦྱིན་བདག་གཙོ་བོ་འདི་ཏེ་ང་བཅས་ར་ཏེ་ད་རྟ་མགོ་གི་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ཨིན་པས། ད་ཁོ་གིས་སྦེ་ཏེ་མཁས་གྲུབ་ལྷ་དབང་བློ་གྲོས་དང་གཅིག་ཁར་ཏེ་ད་བསྟུན་གྲོས་ཞུ། ཏེ་ད་ མཁས་གྲུབ་རིན་པོ་ཆེ་གིས་དེ་གནམ་མེད་ས་མེད་ལེགས་ཤོམ་འདུག། ཁྲི་ཅིག་བཙུགས་ཚུགས་པ་ཅིན་ཟེར། ད་ཨ་ནཱ་ལས་སྦེ་ཏེ་ད་ཁྲི་བཙུགས་པའི་གི་སྐབས་ལུ་ད་ཁྲི་དང་པ་འདི་ལྕགས་རི་རྡོ་རྗེ་གདན་ལུ་བཙུགས་མས་པ་སྨོ། གདན་ས་དང་པ་ཡར་སྦེ། ད་ཨ་ནཱ་ལུ་ཏེ་ཁྲི་འདི་ཚུ་བཙུགསཔ་ད་ལུ་དེ་ལས་ཏེ་ང་བཅས་ར་ཡར་བོད་ལས་མར་ཆོས་ཞུ་བར་འོང་མི་དེ་བཟུམ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ད་རྒྱལ་ཁབ་མཐའ་དབུས་མེད་པའི་མི་སེར་ད་བླ་མ་ཁག་ལྔ་ཡི་གི་ཕྱོགས་སུ་གཏོགས་མི་ཚུ་འདི་ཏེ་ཁོང་གིས་བཏང་མི་བཏུབ་དོ་མས་ཨིན་མས། ཏེ་ཨིན་རུང་ཡང་ཏེ་དེ་མ་ཡིན་པའི་ང་བཅས་ར་ཧེ་མ་ལས་ཏེ་ནཱ་ལུ་དཔལ་ལྡན་འབྲུག་པའི་གི་ཆོས་བརྒྱུད་འཛིན་མི་ཡོད། དེ་དང་གཅིག་ཁར་ལུ་ང་བཅས་ས་སྐྱ་རྙིང་མ་ཨ་ནི་འདི་ཚུ་གི་ཁོངས་སུ་གཏོགས་མི་དེ་བཟུམ་སྦེ་རོགས་ཕར་པད་གླིང་གི་ཕྱོགས་སུ་གཏོགས་མི་ད་ཨ་ནི་འདི་ཚུ་ཧེ་མ་ཏེ་ད་ཆ་མཉམ་ར་རོགས་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་མཐུན་ལམ་དམ་ཟབ། དཔལ་འབྲུག་པ་རིན་པོ་ཆེ་གི་ཞབས་སར་བཅར་བའི་སྒོ་ལས་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཁ་ཐུག་ལས་རྒྱལ་ཁབ་ནང་གི་ཆོས་ལུགས་རྩ་མེད་བཏང་ནི། དེ་བཟུམ་སྦེ་དེ་ཚུ་ཨིན་ཅི་མིན་ཅི་ང་བཅས་ར་འབྲུག་པ་བཀའ་བརྒྱུད་འབད་དགོ་པའི་གི་ཐུགས་བཞེད་ཟེར་མི་འདི་མ་པ་ལས་ར་མ་གནང་ཟེར་མས། རང་འཇགས་ར་སྦེ་སྦྱིན་བདག་ཡོད་རུང་སྦྱིན་བདག་རང་འཇགས། ཆོས་ལུགས་འབད་རུང་ཆོས་ལུགས་རང་འཇགས། རང་གི་ག་ཨིན་མི་ག་ཡང་ར་ནང་པ་སངས་རྒྱས་པའི་གི་ཆོས་ཨིན་ཅོག་ར་འཐད་ཟེར། ད་དེ་ནང་ལུ་ད་ང་བཅས་ར་རྒྱལ་ཁབ་ཅིག་ནང་ལུ་ཏེ་ལམ་ལུགས་ཅིག་བཟོ་བའི་སྒང་ལས་དེ་ལས་ཨ་ནཱ་ལུ་ཏེ་མ་བཏུབ་མི་གི་དེམ་ཐོནམ་ད་ལུ་ཏེ་ད་ང་བཅས་ར་ཁྲིམས་དང་འཁྲིལ་དགོ་ལུ་འགྱོ་མི་བཏུབ་པས་ཏེ། མ་ད་ཁྲིམས་མེད་ཁྱོད་ར་ཁ་དགོ་པས་ཏེ་བཟོ་ད་ཟེར་བ་ཅིན་ཏེ་རྒྱལ་ཁབ་གཅིག་གྱུར་མེད་མི་གི་ལོ་རྒྱུས་མས། གཙོ་བོ་འདི་ང་བཅས་ནཱ་ཁ་བཞི་ལྷོ་ཡི་རྒྱལ་ཁམས་འདི་ཧ་ལམ་ཏེ་ད་དུམ་བུར་དུམ་བུར་སྦེ་ནང་འཁོད་ནང་ལུ་ལེ་ཤ་ཡར་སོ་ནུག་པ། ཏེ་བླ་མ་ལྷ་པ་གིས་ཅིག་བང་བཏབ། ཁོ་རའི་གི་ལམ་ལུགས་ཅིག་བཟོ། དེ་དང་བསྟུན་ཏེ་མི་གིས་ཏེ་འབུལ་བ་ཕུལ་ཏེ་འདི་ཚུ་བསྡུ་ཡི་ར་ཡར་བོད་ལུ་བསྐྱལ། གནས་རྙིང་པའི་གི་ཁ་ཐུག་ལས་མར་ཅིག་བཟོ། ཁོ་ར་གིས་དེམ་སྦེ་དེ་ཚུ་ནང་ལས་ཏེ་འབུལ་བ་ཐོབ་ཚད་ཅིག་ཏེ་བཞེས་ཏེ་གི་སྦེ་བསྐྱལ་ས་འདི་ཡར་བོད་ལུ་ཨིན་མས་སྨོ། ད་ང་བཅས་ར་འབྲུག་པའི་མི་འདི་མི་སེར་འདི་ཚུ་ཏེ་ང་བཅས་ར་ལུ་ག་ནི་ཡང་མིན་ནུག་པ། ཏེ་ད་དཔལ་འབྲུག་པ་རིན་པོ་ཆེ་གིས་བཟོ་བཞག་མི་འདི་ཚུ་ད་རེས་ནངས་པ་ང་བཅས་ནཱ་གི་ལག་པ་གིས་ཏེ་ད་ང་བཅས་ད་རེས་ནངས་པ་ང་བཅས་ར་ནཱ་ཏེ་ང་བཅས་ཀྱི་ལག་པར་ཡོད་མི་འདི་ར་ཨ་ནི་མེན་མེན་ན། ཏེ་ཁོང་གིས་བཟོ་བཞག་མི་ཏེ་ཁོང་གིས་ནཱ་གནང་བཞག་མི་ཁོང་གིས་སྒྲུབ་བཞག་མི་ཏེ་ང་བཅས་ར་འབྲུག་པའི་མི་སེར་གྱིས་དཀའཝ་སྤྱད། འབྲུག་པའི་མི་སེར་གྱིས་སྒྲུབ་མི་འདི་ཚུ་འབྲུག་པའི་མི་སེར་གྱི་ལག་པ་ལུ་འབྲུག་པའི་མི་སེར་གྱི་བུ་གཞི་གི་དོན་དག་ལུ་སྦེ་ཐུགས་རྗེ་གནང་སྟེ་གི་སྦེ་གནང་བཞགཔ་ད་ལུ་ཏེ་ལྕགས་རི་རྡོ་རྗེ་གདན་ལོ་མར་སེམས་རྟོགས་ཁང་གི་རྫོང་ལོ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལོ་ཐིམ་ཕུག་བཀྲ་ཤིས་ཆོས་རྫོང་ལོ་འབྲུག་དབང་འདུས་ཕོ་བྲང་ཆོས་ཀྱི་རྫོང་ལོ་ནཱ་ལས་ཕར་འབད་དགོ་ལས་དཔལ་ལྡན་འབྲུག་པའི་འཕྲིན་ལས་ཀྱི་མཐའ་རྒྱས་འགྱོ་དགོ་ལས་ཏེ་ཀྲོང་གསར་ཆོས་འཁོར་རབ་བརྟན་རྩེ་གི་རྫོང་ལོ་ཕར་བུམ་ཐང་བྱ་དཀར་རྫོང་ལོ་ཕར་ལས་མར་སྦེ་ང་བཅས་ར་རྫོང་གཞིས་འདི་ཚུ་རིམ་པ་བཞིན་དུ་ཆ་མཉམ་ར་འབད་མི་འདི་ང་བཅས་ར་གི་རྫོང་ཁག་སོ་སོ་གི་མི་སེར་གྱི་དོན་དག་ལུ་དེ་གི་ཚེ་འདི་ཕྱི་གཉིས་ཀྱི་སྐྱབས་གནས་ཞུ་ས་སྦེ་ཨིན་མས། ང་བཅས་ར་ཡོད་མི་འདི་དེ་ནང་ཕུལ་ད་པ་ཅིན་ཏེ་ང་བཅས་ར་གི་ནང་རྟེན་སྦེ་ང་བཅས་ར་གི་ལག་པར་སྡོདཔ་མས་པ། ཏེ་ནཱ་ལས་ཡར་བོད་ལུ་ག་ཏེ་མ་བསྐྱལ་བར་ཏེ་སྨོ་ཤིག། ད་ཨ་ནི་འདི་ཚུ་ལུ་ཏེ་ད་ང་བཅས་ཀྱིས་མནོ་བསམ་ནང་དེ་སྦེ་བཏང་བལྟ་བ་ཅིན་ང་བཅས་ཀྱི་ལྷོ་ལུངམ་ནང་ཡོད་པའི་གི་འབྲུག་པའི་མི་སེར་འདི་ཚུ་ལུ་ག་གིས་ཤ་ཚ་ནུག་ག། ག་གིས་ལེགས་ཤོམ་འབད་ནུག་ག། ད་ཨ་ནི་གི་ཁ་ཐུག་ལས་ང་བཅས་ར་བཀའ་དྲིན་བསམ་ཤེསཔ་ཅིག་འབད་དགོཔ་འདི་ཁག་ཆེ་ཟེར་མནོཝ་མས། ད་ཨ་ནི་སྦེ་དེ་ལས་སྦེ་འབད་འབད་ཏེ་ད་ཁྲི་འདི་ཚུ་བཙུགས་པའི་སྐབས་ལུ་གནམ་མེད་ས་མེད་ཀྱི་མི་འདི་ཚུ་འཛོམས། ད་ཨ་ནི་སྦེ་འབད་དེ་ལས་ཏེ་ང་བཅས་ར་ད་དཔལ་འབྲུག་པ་རིན་པོ་ཆེ་ཁོ་ར་གི་ཏེ་ད་ག་ཅི་ལོ་བཀའ་འབུམ་སོ་སོ་སྦེ་ཡོད་ལགས། ད་དེ་གི་མཚན་བྱང་ཡང་སོ་སོ་སྦེ་ཡོད། ད་ཨ་ནི་འདི་ཚུ་མཛད་དགོ་པའི་གི་རིམ་པ་འདི་ཚུ་ག་ཡང་ར་ཏེ་ད་དུས་ཚོད་ཐོབ་ད་ཐོབ་ད་ར་འདི་ཚུ་ཏེ་ཁ་སྐོང་མཛད་དགོ་མི་འདི་ཚུ་མཛད། མནན་དགོ་མི་འདི་ཚུ་མནན། དེ་ལས་དེ་ནང་འཕྲོ་མཐུད་དགོ་མི་འདི་ཚུ་མཐུད། མ་པ་ལས་མེད་མི་ཚུ་གསརཔ་བརྒྱ་ཙམ་གནང་སྟེ་གི་སྦེ་ཏེ་མང་རབས་ཅིག་ར་དེ་སྦེ་མཛད་དེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་ཏེ་ཨ་ནི་ཅིག་གི་བར་ན་ཀོ་ལུ་ད་ང་བཅས་ར་ཏེ་ད་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་ཟེར་མི་འདི་ཏེ་ང་བཅས་ར་ག་ཅི་ར་སླབ་རུང་ཁྱོད་འབྲུག་པའི་གི་གདུང་མེན་ན་ཟེར་རྒྱལ་པོའི་གི་སྲས་མེན་ན་ཟེར་སྨོ། ཏེ་དཔལ་ལྡན་འབྲུག་པའི་གི་གདུང་ཨིན་པས། ད་ཁོ་ལས་ཏེ་ད་གདུང་གི་ཆོ་ག་མཛད་དགོཔ་འདི་གནམ་མེད་ས་མེད་ཁག་ཆེ། ཁོ་ལས་དཔལ་ལྡན་འབྲུག་པའི་གི་གདུང་བརྒྱུད་བྱུང་དགོ་པས། ཏེ་དཔལ་ལྡན་འབྲུག་པའི་གདུང་བརྒྱུད་ཏེ་བོད་ལུ་ནི་ཏེ་དེ་བ་ལས་ཏེ་མིན་ནུག་སྨོ། ཡབ་བསྟན་པའི་ཉི་མ་གིས་རྫོགསཔ་མས། ཏེ་བསྟན་པའི་ཉི་མ་དགོངསམ་རྫོགས་ཅི། ད་ཡོད་རུང་མེད་རུང་ཡར་ཟེར་རུང་མར་ཟེར་རུང་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་བརྒྱུད་པའི་དཔལ་ལྡན་འབྲུག་པའི་གི་གདུང་འདི་ཏེ་ང་བཅས་ར་སྐྱབས་མགོན་གོང་མ་རིན་པོ་ཆེ་དཔལ་འབྲུག་པ་ངག་དབང་རྣམ་རྒྱལ་རྐྱངམ་ཅིག་ར་ཨིན་ཏེ། ད་ཨ་ནི་གི་དོན་དག་ལུ་དགོངས་ཏེ་གི་སྦེ་ཏེ་ད་གདུང་སྲས་ཚེ་དབང་བསྟན་འཛིན་དང་རྟ་མགོ་གི་ཆོས་རྗེ་ཏེ་ཚེ་དབང་བསྟན་འཛིན་དང་དེ་ལས་མཁས་གྲུབ་ལྷ་དབང་བློ་གྲོས་ལ་སོགས་པ་ད་འབྲུག་པའི་གི་སྦྱིན་བདག་ངོ་ཆེ་འདི་ཚུ་གིས་ཝའེ་ད་དཔལ་ལྡན་འབྲུག་པའི་གི་གདུང་ཅིག་མེད་པ་ཅིན་མེད་ཐབས་མེད་ཟེར་ཨིན་མས། ཏེ་དེ་ལས་བརྟེན་ཏེ་གི་ད་གདུང་གི་ཆོ་ག་འདི་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ར་མཛད་དགོཔ་ད་ལུ་ཏེ་དཔལ་ལྡན་འབྲུག་པའི་གི་གདུང་གི་སྤེལ་ནི་གི་དོན་དག་ལུ་དེ་ལས་ཏེ་ད་ཆ་མཉམ་གྱིས་ཏེ་ད་ཁ་འཐབ་སྟེ་གི་སྦེ་ཏེ་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་ཏེ་ད་ང་བཅས་ཀྱི་སྐྱབས་མགོན་གོང་མ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་སྙན་འབུལ་ཞུ་ཞུཝ་ཨིན་པས། ད་གསང་ཡུམ་ཅིག་བཞེས་ཞིནམ་ལས་ད་གདུང་གི་ཆོ་ག་ཅིག་མཛད་གནང་ཟེར། ད་དཔལ་ལྡན་འབྲུག་པའི་གི་གདུང་འདི་ཏེ་ང་བཅས་ར་ལུ་གནམ་མེད་ས་མེད་ཁག་ཆེ་དྲགས་ཏེ་ཨིན། ཨ་ནི་འབད་ནི་འདི་གིས་ད་ཁོང་ར་ལུ་ཏེ་དེ་བཟུམ་ཏེ་བཞེས་ནི་གི་ཐུགས་བཞེད་ག་ནི་ཡང་མིན་ནུག་པ་ཏེ་ཨིན་མས། ཏེ་ཨིན་ཏེ་འབད་ས་ཅིག་རུང་ད་གདུང་གི་ཆེ་བ་ལས་བརྟེན་ཏེ་འགྱོ་མ་བཏུབ་པར་ད་ཨ་ནི་གདུང་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་སྦེ་ད་ཨ་ནི་གི་དོན་དག་ལུ་ ཏེ་ད་གསང་ཡུམ་ཅིག་བཞེས་གནང་ཟེར། ཏེ་ད་ཨ་ནི་སྦེ་གསོལཝ་བཏབ་སྟེ་གི་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཨ་བཏུབ་བཏུབ་ཟེར་ཏེ་ཞལ་གྱིས་བཞེས་སྦེ་ད་ཨ་ནི་ཁོ་ལུ་གསང་ཡུམ་དང་པ་འདི་ཏེ་གསང་ཡུམ་གཉིས་ཕུལ་ནུག་པ། གསང་ཡུམ་དང་པ་འདི་ལས་སྲས་མ་འཁྲུངས།